དཔེ་ཆ་ནང་ལས་བཤད་པའི་གི་ད་ང་བཅས་ར་བླང་དོར་གྱི་གནས་ཨིན་རུང་འདྲ་ཉམས་ལེན་གྱི་རིམ་པ་དཔེ་ཆ་ནང་ལུ་ཆ་ཚང་བཤད་ནི་ཡོད་ལགས། དེ་ཚུ་ག་ནི་རང་གིས་ལག་ལེན་མ་བསྟར་བར་ད་རུང་སོ་སོ་ལོགས་སུ་ཅིག་སྦེ་ཏེ་གདམས་ངག་ཅིག་དང་མན་ངག་ཅིག་འཚོལ་འགྱོ་བ་ཅིན་ཨ་ནི་ཐོས་བསམ་སྒོམ་གསུམ་འདི་ཏེ་ད་ཐ་དད་སྦེ་ཏེ་ཕྱིན་ཅི་ལོག་སྟེ་གི་འགྱོཝ་ཨིན་མས་པ་ཨིན་མས། ད་ཨ་ནི་སྦེ་འབདཝ་ད་དེ་ཚུ་གི་སྐོར་ལུ་གསུངམ་ཨིན་པས་ལགས། བློ་སྦྱོང་གི་རིམ་པ་མང་དུ་གསུང་བ་རྣམས། ལག་ཏུ་ལེན་དགོས་པའི་དུས་ནམ་ཡིན་ན་ཟེར། དཔེ་ཆ་ནང་ལས་བཤད་མི་འདི་དཔེ་ཆ་ནང་ར་བཞག། ཏེ་རང་གིས་ཚུར་ཉམས་སུ་མ་ལེན། ད་ཨ་ནི་སྦེ་སྡོད་པ་འདི་ནམ་ད་དུས་ནམ་ཅིག་གི་ཚེ་དཔེ་ཆ་ནང་ལས་བཤད་མི་འདི་ཏེ་ཁོ་ར་དུས་ཚོད་ཅིག་འོང་ནི་ཡོདཔ་ཨིན་ན་ཡང་ན་སྨོ་ཤིག་ལགས། ད་ལྟ་ནི་ཆོས་བྱེད་མཁན་ཁས་ལེན་ཀུན་ལ་བདག་འཛིན་དང་ཁོང་ཁྲོ་སོགས་འཇིག་རྟེན་ཐ་མལ་པ་དང་ཁྱད་མེད་པ་དེ་ག་རང་དུ་འདུག་ཟེར་མས། ང་བཅས་ར་ཆོས་འབད་མི་ཨིན་ཟེར་ད་རུང་འཇིག་རྟེན་མི་རྣམས་འདི་ག་ཅི་སླབ་ནི་ཏེ། དེ་ཚུ་ཆོས་མ་ཤེས་མི་ཨིན་མས། བླང་དོར་གྱི་གནས་ཧ་མ་གོ་མི་ཨིན་མས་སྨོ་ལགས། དེ་ཚུ་དང་གཅིག་ཁར་འདྲན་འདྲ་ང་བཅས་འགྱོ་ནི་མེན་མས་པ་ཏེ། ང་བཅས་དང་ཁོང་གི་ཁྱད་པར་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་བླང་དོར་གྱི་གནས་ཤེས་མི་ཨིན་མས། ཁོང་མ་ཤེས་མི་ཨིན་མས། ང་བཅས་དཔེ་ཆ་ལྟ་ལྟཝ་ཨིན་པས། ཁོང་མ་ལྟ་མི་ཨིན་པས། ད་ཨ་ནི་འབདཝ་ད་ད་ལྟ་ནི་ཆོས་བྱེད་མཁན་ཟེར་དཔེ་ཆོས་འབད་མི་ཨིན་ཟེར། མཁས་པ་ཨིན་རུང་འདྲ་བླུན་པོ་ཨིན་རུང་འདྲ་ཆ་མཉམ་ལུ་བདག་འཛིན་དང་ཁོང་ཁྲོ་སོགས་འཇིག་རྟེན་ཐ་མལ་པ་དང་ཁྱད་པར་ག་ནི་ཡང་མིན་ནུག་གསུངམ་མས། ཨིན་མས། ཏེ་ད་ང་བཅས་ར་ལྟོ་འགྲངས་ཉི་མ་འགྲངས་ཚེ་ཆོས་པའི་གཟུགས། རྐྱེན་ངན་སྡུག་བསྔལ་བྱུང་ཚེ་ཐ་མལ་པ་ཟེར་བའི་སྐབས་སུ་ལུ་ལྟོ་འགྲངས་ཉིམ་དྲོ་ཟེར་བའི་སྐབས་སུ་ལུ་ཏེ་ད་ཆོསཔ་ཨིན་མི་གི་གྲལ་ཁར་འཛུལ་ཨིན་མས། དཔེ་ཆ་སྦེ་འབོར་རི་རི་སྦེ་ཏེ་ཕུ་འབོར་རི་རི་སྦེ་ཟ་ནི་ཡོད། ལག་པ་ས་པག་པ་སྦེ་ལེན་ནི་ཡོད། དེ་ཚུ་དགའ་ཏོག་ཏོ་ཡོད་པ་ཅིན་ཏེ་ཆོསཔ་ཨིན་པས། ད་ང་བཅས་འདི་ཏེ་ད་དེམ་ཅིག་གིས་བཏུབ་པས་ཟེར་ཨིན་མས། ད་རྐྱེན་ངན་པ་སྡུག་བསྔལ་རེ་བྱུང་སྟེ་མཐོང་པ་ཅིན་ཏེ་ད་ཐ་མལ་པ་ལས་སྐྱོ་སྦེ་འགྱོ་བ་ཅིན་ཏེ་ཁུངས་མིན་འདུག་པ། ད་ཨ་ནི་འབདཝ་ད་ལུ་དེ་ལས་ཏེ་ད་ལྟ་ནི་ཆོས་བྱེད་མཁན་ཁས་ལེན་ཀུན་ལ་བདག་འཛིན་དང་ཁོང་ཁྲོ་སོགས་འཇིག་རྟེན་པ་དང་ཁྱད་མེད་པ་ཟེར། འཇིག་རྟེན་མི་རྣམས་དང་ཁྱད་པར་ག་ནི་ཡང་མེད་པར་འདུག་གསུངམ་མས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་འདི་ཚུ་ལུ་གནོད་པ་ག་ནི་ཡང་མ་བཀལ་བར་ཧིང་སངས་ས་སྦེ་གཙང་ཏོག་ཏོ་སྦེ་ད་རེས་ནངས་པ་གནམ་མེད་ས་མེད་ཀྱི་ང་བཅས་ར་ཨ་ནི་འདུག་པ། མི་འདི་ཚུ་གི་ཕྱེངམ་ཨ་ནི་བོ་དྷི་གི་ཕྱེངམ་ཨིན་རུང་བྱུ་རུ་གི་ཕྱེངམ་ཨིན་རུང་ཨ་ནི་འདི་ཚུ་ཉོ། གནམ་མེད་ས་མེད་དེ་གུ་ལུ་ཏེ་དངུལ་གྱི་བཅུད་བཤལ། ཏེ་བར་ན་ཀོ་གི་ཨ་ནི་འདི་ཚུ་གསེར་བཙུགས་རྒྱུ་ནི་བཙུགས་སྨོ། གནམ་མེད་ས་མེད་འདི་དེ་མི་ཚ་ཡི་ཏི་རུ་འབུམ་ཨ་ནེམ་ཅིག་སྤྲོད་ཡི་ཟེར་ཨིན་ཕྱེངམ་འདི། ཕར་ནེ་པཱལ་ར་ཨ་ནེམ་ཅིག་ཨིན་མས་ཟེར། དེ་ནང་ལུ་ཏེ་ད་བཅུད་བཤལ་འདི་ཚུ་དངུལ་ཨིན་ཟེར། བར་ན་གི་ཨ་ནི་འདི་ཚུ་གསེར་ཨིན་ཟེར། ཡར་མདོ་འཛིན་འདི་གསེར་ཨིན་ཟེར། ཏེ་དེ་ནང་ལུ་གཡུ་ཨ་ནེ་སྦེ་ཡོད་རྒྱུ་ནི་ཨ་ནེ་སྦེ་ཡོད་ཟེར། ཏེ་གཡུ་ཀོ་ཀོ་ལུ་མར་བཏགས། ཏེ་ངོམ་ནི་གི་ཆེད་དུ་སྨོ། ཏེ་འབདཝ་ད་ཕྱེངམ་འདི་གུ་བལྟ་ཤིག། ཕྱེངམ་འདི་ཧིང་སངས་ས་སྦེ་འདུག་མས། ཕྱེངམ་འདི་ལག་པར་ཤེད་འཇམ་ར་མི་འཇམ་མས། གཡུ་ཀོ་ཀོ་ལུ་མར་བཏགས་རྒྱན་ཆ་སྦེ་ཨིན་མས། ཏེ་ད་ང་བཅས་ར་བོད་མཁས་པ་གིས་གསུངས་དོ་བཟུམ་སྦེ་ཏེ་ད་ག་ཅི་ལོ། སྐྱེ་བོ་འཆོར་སྒེག་ཅན་གྱི་མགྲིན་པའི་རྒྱན་ཟེར་མི་འདི་སྦེ། ཏེ་ཕར་ཕྱེངམ་འདི་ངོམ་ནི་གི་ཆེད་དུ་མེན་པར་ཏེ་མ་ཤོར་ཅིག་ང་བཅས་ར་བླམ་ཆོསཔ་ལས་ཨ་ནེ་སྦེ་མཐོང་ཅི་ལགས། ཕྱེངམ་ལ་ལུ་ཅིག་གིས་ལག་པར་དཀྱིཝ་མས། ལ་ལུ་ཅིག་གིས་གཡུ་ཀོ་གུ་བཙུགསཔ་མས། ཏེ་གཡུ་ཀོ་གུ་བཙུགས་སྦེ་ཏེ་ཕྱེངམ་འདི་ལུ་བལྟ་ཤིག། ད་ཝའི་ཁྱོད་ཕྱེངམ་འདི་མ་འདྲཝ་ཅིག་འདུག་སྨ་རེ་ཟེར་བ་ཅིན་པ། ངེའི་ཕྱེངམ་འདི་ད་འདི་གནམ་མེད་ས་མེད་དགོ་ཟེར་དེ་ཚུ། བོ་དྷི་དེ་བཟུམ་མི་ཐོབ་ཟེར། ད་ཙ་ཡི་ལག་པ་གིས་བཟོ་རུང་དེ་སྦེ་བཟོ་མི་ཚུགས་ཟེར། དེ་ལས་ཏེ་ཨ་ནཱ་གི་ཏེ་བཅུད་བཤལ་འདི་ཨ་ནི་སྦེ་ཨིན་ཟེར། ཏེ་མདོ་འཛིན་འདི་ཨ་ནི་ཨིན་ཟེར། བར་ན་གི་འདི་ཚུ་རྒྱུ་ནི་ངོ་མ་ཨིན་ཟེར། ད་ཡུདཔ་ཅིག་རྩིས་རྐྱབ་པ་ཅིན་ཡུདཔ་ཅིག་འབུམ་གསུམ་གུ་ལས་ཤི་འོང་མས་སྨ་རེ་ཟེར་སླབ་མས་སྨོ། དེ་འབདཝ་ད་ཕྱེངམ་འདི་ག་ཅི་འབད་ནི་གི་དོན་དག་སྨོ། གསང་སྔགས་དང་གཟུངས་སྔགས་འདི་ཚུ་སྦྱང་། མ་ཎི་བཛྲ་གུ་རུ་བསྙེན་པ་འདི་ཚུ་སྦྱང་ནི་གི་དོན་དག་ལུ་ཨིན། དེ་སྦྱང་མི་འདི་ཚུ་གི་ཕྱེངམ་འདི་ཨ་ནི་སྦེ་གསེར་ཀྲུང་ཀྲུང་ཐལ་ཏེ་འདུག་མས། དེ་རུང་ཨ་ནི་ད་རེས་ནངས་པ་གི་ཕྱེངམ་གཡུ་ཀོ་ཀོ་ལུ་ཡོད་མི་ཚུ་བལྟ་ཤིག། ལག་པའི་གི་དྲེག་པ་ཟེར་མི་འདི་ག་ནི་ཡང་མེད་པར་ཧིང་སངས་ས་སྦེ་ང་ལྟ་བ་ཅིན་དྲོ་པ་རེ་ཚར་རེ་ཆུ་བཞག་དོ་ཨིན་ན་མ་ཤེས། ཨ་ནི་སྦེ་འདུག་པ། ད་ཨ་ནི་འདི་ཚུ་ག་ཅི་སྨོ། ཏེ་ད་ཐ་ན་ཕྱེངམ་ཅིག་ལས་འགོ་བཙུགས་ཏེ་ང་བཅས་ར་ཆོསཔ་འདི་ཚུ་གིས་ཨ་ནི་ཕྱེངམ་འདི་བྱང་ཆུབ་སྒྲུབ་པའི་གི་ལག་ཆ་སྦེ་མེན་པ་ཅིན་ད་ཕྱེངམ་འདི་མིའི་གདོང་ཁ་ལུ་ངོམ་ནི་གི་རྒྱན་ཆ་བཟུམ་ཅིག་སྦེ་ཡར་སོ་འདུག་པ་ཏེ། ཨིན་མས། ད་ཨ་ནི་སྦེ་འབད་འབད་ད་ཨ་ནི་འབདཝ་ད་ལུ་ད་ཕྱེངམ་མེད་པའི་ལོ་རྒྱུས་ལེ་ཤ་ཐོན་དོ་སྨ་རེ། ད་ཨ་ནི་འབདཝ་ད་ཐ་མལ་པ་དང་ཁྱད་མེད་པ་དེ་ག་རང་དུ་འདུག་ཟེར། ད་ཡང་ན་ཡི་གེ་ལ་བྲིས་བཞག་པ་མ་གཏོགས་དངོས་སུ་ལག་ཏུ་ལེན་མི་དགོས་པ་འདྲ་ཨིན་ན། ཡང་ན་རུང་ད་བཀའ་བསྟན་བཅོས་འདི་ཚུ་ནང་ལུ་གསུངས་བཞག་མི་ཚུ་ཡི་གུ་ནང་དེ་སྦེ་ཏེ་ད་སྒྲུང་བཟུམ་སྦེ་ཏེ་ད་བྲིས་བཞག་ནི་མ་གཏོགས་ཅིག་ཨིན་ཅི་མིན་ཅི་དེ་ཚུ་ལག་ལེན་འཐབ་མ་དགོ་པས་དེ་སྦེ་ཨིན་ན་ཟེར་མས་པ། སྔོན་བྱོན་གོང་མའི་རྣམ་ཐར་ལ་བལྟས་ན་ངེས་པར་དགོས་པ་འདྲ་ཞིག་འདུག་ཟེར། ད་སྔོན་བྱོན་གོང་མའི་རྣམ་ཐར་འདི་ཚུ་མཇལཝ་ད་དེ་ཚུ་ཨིན་ཅི་མིན་ཅི་ང་བཅས་ར་གིས་ལག་ལེན་འཐབ་དགོཔ་བཟུམ་ཅིག་འདུག་ཟེར་མས་པ་སྨོ། དེ་འབདཝ་ད་ལུ་ད་རེས་ནངས་པ་གི་ཏེ་ང་བཅས་ར་ཆོས་འབད་མི་ཨིན་ཟེར་སྡོད་མི་འདི་ཚུ་གིས་ཕར་བཀའ་དང་བསྟན་བཅོས་ཀྱི་གཞུང་ལུགས་འདི་ཚུ་ནང་ལས་གསུངས་བཞག་མི་ཏེ་ད་མདོ་རྒྱུད་མན་ངག་འདི་ཚུ་ནང་ལས་གསུངས་བཞག་མི་འདི་ཚུ་དང་འབྲེལ་བ་ག་ནི་ཡང་མི་འབད་རུང་རོགས་དེ་ཚུ་ཕར་ཧིང་སངས་ས་སྦེ་མ་དཀྲོགས་པར་བཞག་ཤིག། རོགས་སྔོན་བྱོན་རྒྱལ་བ་གོངམ་འདི་ཚུ་གིས་གསུངས་མས་སྨ་རེ། དེ་ཚུ་ང་བཅས་ཀྱིས་ལག་ལེན་འཐབ་མི་ཆོག་ཟེར་ཨིན་མས། ཏེ་ད་དེ་སྦེ་བཞག་དོ་བཟུམ་སྦེ་ཨིན་མས་པ། ཏེ་དེ་འབདཝ་ད་དེ་སྦེ་ཨིནམ་འདྲས་ཟེར་མནོ་བ་ཅིན་འདི་ཏེ་སྔོན་བྱོན་རྒྱལ་བ་གོང་མའི་རྣམ་ཐར་འདི་ཚུ་ནང་མཇལཝ་ད་ལུ་སྔོན་བྱོན་རྒྱལ་བ་གོང་མ་འདི་ཚུ་ཆ་མཉམ་ཨ་ནི་འདི་ཚུ་བཀའ་དང་བསྟན་བཅོས་ནང་ལས་གསུངས་མི་འདི་ཚུ་ལག་ལེན་འཐབ་ཉམས་སུ་ལེན་ཏེ་གིས་སྦེ་ཏེ་སངས་རྒྱས་ཏེ་ད་ འཁོར་བ་ལས་གྲོལ་འགྱོ་མི་ཙང་ཙང་འབདཝ་ད་ལུ་དེ་ཚུ་འབད་དགོཔ་བཟུམ་ཅིག་འདུག་ཟེར་མས་པ། སངས་རྒྱས་ཀྱི་ས་ནི་འབྲས་བུར་འདུག་པས། ད་ལྟ་ལམ་གྱི་སྐབས་སུ་ངེས་པར་ཉམས་ལེན་བྱེད་དགོས་པ་མིན་ནམ་སྙམ་པ། སངས་རྒྱས་ཀྱི་ས་ཟེར་མི་འདི་འབྲས་བུ་ཨིན། མ་ལ་ཡ་ཏེ་ང་བཅས་ར་ས་ལམ་གྱི་ཏེ་རྣམ་གཞག་འདི་ཚུ་ད་ལྟོ་རྒྱུ་ཨིན་མས་པ་ཏེ། ཏེ་ད་རྒྱུ་ག་ཏེ་སྔོན་དུ་མ་སོང་མི་སངས་རྒྱས་ཀྱི་འབྲས་བུ་ཅིག་ཐོབ་ཐབས་མིན་ནུག་པ་སྨོ། རྒྱུ་འབྲས་བསླུ་བ་མེད་པ་དེ་ཐམས་ཅད་མཁྱེན་པའི་ཁྱད་ཆོས་ཡིན་ཟེར། མ་སྦྱངས་པ་ནི་ཀུན་མཁྱེན་དུ། འགྲོ་ན་རྒྱུ་འབྲས་ག་ལ་བདེན་ཟེར། ལམ་མ་སྦྱངས་དཀའཝ་མ་སྤྱད་ག་ནི་ཡང་མ་འབད་བར་ཐམས་ཅད་མཁྱེན་པའི་གོ་འཕང་ཐོབ་ཅི་ན་ཟེར་བ་ཅིན་ཏེ་རྒྱུ་འབྲས་ར་མི་བདེན་མས། ཏེ་མ་སོན་བྱུག་བཏབ་སྟེ་ཡར་འབྲས་བུ་རས་དང་དཀར་སྦེ་ཐོན་པ་ཅིན་ཏེ་དེ་རྒྱུ་འབྲས་མི་མཚུངས་པ་སྨོ། ད་ཨ་ནི་འབདཝ་ད་ལུ་དེ་ཚུ་སངས་རྒྱས་ཀྱི་ས་ཟེར་མི་ཅིག་ཏེ་ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཟེར་མི་ཅིག་འབྲས་བུ་ཟེར་མི་ཅིག་འདུག། དེ་ཐོབ་དགོ་པ་ཅིན་ད་ལྟོ་ལས་ཏེ་ང་བཅས་ར་རྒྱལ་བའི་བཀའ་དང་བསྟན་བཅོས་ནང་ལས་གསུངས་མི་འདི་ཚུ་ཐོས་བསམ་སྒོམ་གསུམ་ཡ་མ་བྲལ་བའི་སྒོ་ནས་ཏེ་ཚུལ་བཞིན་དུ་ཚུར་ལག་ལེན་བསྟར་ཏེ་གིས་རང་གི་རྒྱུད་ལུ་ཏེ་ཉམས་སུ་ལེན་ཏེ་འབད་དགོཔ་མེན་ན་མནོ་བས། ཏེ་དེ་སྦེ་ཐུགས་བཞེད་གནངམ་མས་ཟེར་མས་པ་ལགས། དེ་དུས་རྗེ་བླ་མས་རྟ་མགོ་གཟིམ་ཆུང་གསར་པའི་སྤང་ཆུང་ནང་དུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་ཡོངས་རྫོགས་ལེགས་པར་གནང་གྲུབ་ཟེར་མས། ད་ཡ་རྟ་མགོ་གཟིམ་ཆུང་གསརཔ་མཚམས་ཁང་གསརཔ་ཟེར་ཞུ་ཡི་ལགས། ད་ཨ་ནི་གི་གདོང་ཁ་ལུ་སྤང་ནང་ལུ་ཏེ་ད་སྐྱབས་རྗེ་ཁྲི་ཟུར་ཞིང་གཤེགས་བསྟན་འཛིན་དོན་གྲུབ་ཀྱི་ཞབས་ས་ལས་ཏེ་དཀྱིལ་ཆོག་རྡོ་རྗེ་ཕྲེང་བའི་གི་ཏེ་བཀའ་དབང་ཡོངས་རྫོགས་ཆ་ཚང་གནང་གྲུབ་ཅི་གསུངས་མས། དེའི་སྔ་གོང་ཙམ་ནས་ཐིམ་ཕུག་བདེ་ཆེན་ཆོས་གླིང་གི་ཐང་ཆེན་ནང་དིལ་མགོ་མཁྱེན་བརྩེ་རིན་པོ་ཆེའི་ཞབས་ནས་རིན་ཆེན་གཏེར་མཛོད་ཆེན་མོའི་བཀའ་དབང་གནང་ཡི་གང་ཡོད་པར་བརྟེན། རྗེ་ད་ནི་དཀྱིལ་ཆོག་རྡོ་རྗེ་ཕྲེང་བའི་གི་དབང་མ་གནངམ་ཅིག་གི་ཧེ་མ་ལུ་ཏེ་ནཱ་ཐིམ་ཕུག་བདེ་ཆེན་ཆོས་གླིང་ཏེ་ཕོ་བྲང་གི་ནང་ཨིན་མས་སྨོ་ལགས། ཏེ་ཐང་ནང་ལུ་ཏེ་དིལ་མགོ་མཁྱེན་བརྩེ་ཞིང་གཤེགས་མས། ཏེ་རིན་པོ་ད་ནཱ་ག་ཡི་ཞིང་གཤེགས་ཙང་ཙང་མས་ད་སྨོ་ཤིག་ལགས། ཏེ་ཞབས་ལས་ཏེ་རིན་ཆེན་གཏེར་མཛོད་ཆེན་མོ་གི་བཀའ་དབང་གནང་ཡི་གི་སྐབས་ཨིན་གསུངས་མས། ད་ཨ་ནཱ་ལུ་ཏེ་ང་བཅས་ར་རྙིང་མ་ནང་ལུ་ཏེ་འབྲུག་པ་ཆེན་པོ་བཀའ་བརྒྱད་ཟེར་ཏེ་འཇམ་དཔལ་སྐུ་པདྨ་གསུང་ཡང་དག་ཐུགས་སྨོ་ལགས། འཇམ་དཔལ་པདྨ་ཡང་དག་དང་། བདུད་རྩི་ཕུར་པ་མ་མོ་དང་། འཇིག་རྟེན་དམོད་པ་དྲག་སྔགས་ཏེ། འབྲུག་པ་ཆེན་པོ་བཀའ་བརྒྱད་ཟེར་ཏེ་ཀུན་མཁྱེན་རིན་པོ་ཆེ་གིས་གསང་ཕུའི་བཀྲ་ཤིས་རེ་སྐོང་ནང་གསུངས་དོ་བཟུམ་སྦེ་ཨིན་པས་ལགས། འཇམ་དཔལ་སྐུ་པདྨ་གསུང་ཡང་དག་ཐུགས་བདུད་རྩི་ཡོན་ཏན་ཕུར་པ་ཕྲིན་ལས། ཏེ་དེ་ལས་བདུད་རྩི་ག་ཅི་ལོ། འཇམ་དཔལ་པདྨ་ཡང་དག་དང་བདུད་རྩི་ཕུར་པ། དེ་ལས་མ་མོ་སྨོ། མ་མོ་འཇིག་རྟེན་དམོད་པ་དྲག་སྔགས། དེ་ལས་ག་ཅི་ལོ་འཇིག་རྟེན་མཆོད་བསྟོད་སོགས་རེད། ད་དེ་གང་འདྲ་གོ་རིམ་བཞིན་དུ་ད་ཧིང་སངས་ས་རྩི་མི་ཚུགས། ཨ་ནི་ཏེ་ད་ཨ་ནི་རིན་ཆེན་གཏེར་མཛོད་ནང་ལུ་ཨ་ནི་སྦེ་རིམ་པ་བསྒྲིགས་ཏེ་ཡོད་དོ་མས་ལགས། ཏེ་རིན་ཆེན་གཏེར་མཛོད་ཨ་ནི་རིམ་པ་བསྒྲིགས་ཏེ་ཡོདཔ་ད་ལུ་ཏེ་ད་ལྟོ་ཏེ་པདྨ་གསུང་གི་སྐབས་སུ་ཕོགཔ་ཨིན་པས་ཟེར་ད་ཨ་ནི་མེན་པ། ད་མ་རིན་ཆེན་གཏེར་མཛོད་གནང་མི་ག་མེན་ལགས། འཇམ་དཔལ་སྐུ་པདྨ་གསུང་ཡང་དག་ཐུགས་ཀྱི་སྐོར་སུ་ཡོད་པའི་གི་ནང་ལས་ད་ལྟོ་ཏེ་ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་པདྨ་གསུང་གི་སྐོར་གནང་དེས་ཟེར། ཏེ་པདྨ་གསུང་གི་སྐོར་འདི་ཏེ་ང་བཅས་ར་ཏེ་རྟ་མགོ་ཟེར་མི་འདི་པདྨ་གསུང་གི་ལྷ་ཚོགས་ཏེ་དབང་ཆེན་རྟ་མཆོག་རོལ་པ་གི་ཏེ་གནས་ཨིན་པས་སྨོ། ད་དེ་གི་རྟེན་འབྲེལ་དང་འཁྲིལ་ཏེ་གིས་སྦེ་ཏེ་རྟ་མགོ་གི་དགེ་འདུན་པ་འདི་ཚུ་ཉིནམ་ཁ་ཤས་ཉིནམ་གཅིག་གཉིས་ཅིག་ཏེ་མ་པདྨ་གསུང་གི་སྐོར་འདི་ཚུ་ཞུ་བར་བཅར་བ་ཅིན་ག་དེ་སྦེ་དྲག་ག་ཟེར་ཏེ་ཐག་བཅད་དེ་གིས་སྦེ་ཁོ་གིས་བཏང་མི་ཆོག་པས་ལགས། དེ་སྒང་རྒྱལ་ཡུམ་ཕུན་ཚོགས་ཆོས་སྒྲོན་འདི་ཆོས་ལུགས་དགོན་པ་ལུ་བཞུགས་ནུག། ཏེ་སྦྱིན་བདག་གཙོ་བོ་ཁོང་ཨིན་པས། ཏེ་ཁོང་གི་ཞབས་ས་ལུ་ཏེ་ཡར་ལས་མར་སྙན་ཞུ་ཕུལཝ་ད་ལུ་ཏེ་ད་ལས་ཡུམ་གྱི་ནང་ལས་བཀའ་ལན་ག་དེ་སྦེ་གནང་ནུག་ཟེར་བ་ཅིན་སློབ་དཔོན་ཕུར་པ་རྡོ་རྗེ་ད་ཡུམ་གྱི་ཡོད་ན་མེད་ན་གཟིམ་དཔོན་ནམ་ཏེ་བརྒྱུད་དེ་གིས་སྦེ་ཏེ་བཀའ་ཤོག་ཅིག་གནང་ནུག་ཟེར་མས། ཕྱག་བྲིས་ཅིག། ཨ་ནི་ཕྱག་བྲིས་གནང་མི་གི་ནང་དོན་ནང་ལུ་ག་དེ་སྦེ་འདུག་ཟེར་བ་ཅིན་རྟ་མགོའི་སྒྲུབ་སྡེ་གི་མིང་ཐོག་ནས་མི་མང་གི་དཀྱིལ་དུ་གྲལ་བཙགས་ཏེ་བྱོན་ན་མཁྱེན་བརྩེ་རིན་པོ་ཆེ་ཡང་ཐུགས་ཕམ་པའི་གཞི་མ་གཏོགས་མཉེས་པ་མི་འགྱུར་བས། དེས་ན་རང་ལ་དགོས་པའི་ཐུགས་དམ་དེ་རང་གནང་ན་ལེགས་ཞེས་འདུག་པས་དེ་བཞིན་བྱས། ད་ཨ་ནི་བ་ཡུམ་ཕུན་ཚོགས་ཆོས་སྒྲོན་གྱིས་ཝའི་ཟེར། ཡར་རྟ་མགོ་སྒྲུབ་སྡེ་ཨིན་ཟེར་མིང་ཐོགས་ཞིནམ་ལས་ཏེ་སྒྲུབ་སྡེ་གི་མི་གི་མཚམས་བཅད་མི་སྡོད་པར་མི་སྦུག་ལས་མར་གྲལ་བཙགས་ད་འབདན་རྟ་མགོ་སྒྲུབ་སྡེ་ཚུ་ཨིན་མས་ཟེར་འོང་པ་ཅིན་ཏེ་མཁྱེན་བརྩེ་རིན་པོ་ཆེ་ཐུགས་ཕམ་མི་གི་གཞི་ལུ་འགྱོ་འོང་ཟེར་མས། ཏེ་དེ་བ་འདི་དེ་བཟུམ་མའི་གི་བྱིའུ་མ་ཆེ་བར་ཏེ་ཁྱེད་ར་ཡར་དགོན་པ་ར་བཞུགས། ཁྱེད་ར་གི་ཐུགས་དམ་འདི་ར་གནང་སྦེ་བཞུགས་པ་ཅིན་མི་དྲག་ག་ཟེར། ཏེ་བཀའ་ལན་འདི་ཨ་ནི་སྦེ་གནངམ་ད་ལུ་ཏེ་ཡུམ་གྱིས་བཀའ་གནང་དོ་བཟུམ་སྦེ་ར་ཏེ་ཡར་ལས་མར་མར་རོགས་མི་སྦུག་ལུ་གྲལ་བཙགས་ཏེ་གིས་སྦེ་ཏེ་ད་རིན་ཆེན་གཏེར་མཛོད་ཀྱི་དབང་ཞུ་བར་ཡང་ཏེ་མ་བྱོན་ཟེར་མས་ལགས། དེ་ལས་ཡང་དེ་ཙམ་ལ་ད་དེ་ལས་ཨ་ནེམ་ཅིག་ནང་ལས་མར་ཏེ་སྒྲུབ་ཐབས་རྒྱ་མཚོ་གི་དབང་རྒྱུན་ཞུ་མཁན་སུ་ལ་ཡང་མེད་ཟེར། ང་བཅས་འབྲུག་ལུ་དབང་རྒྱུན་མང་ཤོས་ཡོདཔ་ཅིག་ལས་ཉམས་སོང་ནུག་མས་ལགས། ད་ཏེ་ཕྱོགས་གཅིག་ལས་ཞུ་བ་ཅིན་ཏེ་ད་ཁ་བཏང་དོ་བཟུམ་ཅིག་ཨིན་མས། ད་རྗེ་ཡེ་ཤེས་སེང་གེ་དང་ཏེ་ང་བཅས་ར་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་བཟུམ་ཅིག་མ་བྱོན་པ་ཅིན་ཏེ་ང་བཅས་ཀྱི་འབྲུག་ལུ་ཏེ་ད་རྫོང་ནང་གི་ཏེ་ཆོ་ག་བཏང་ནི་དང་ག་ཏེ་ཡང་གསུམ་འཆམ་རྐྱབ་ནི་འདི་ར་ཏེ་བདག་འཛིན་འབད་སྡོད་པའི་གདུང་རྒྱུད་བདག་འཛིན་འབད་མི་མེད། དབང་རྒྱུད་བདག་འཛིན་འབད་མི་མེད། ལུང་རྒྱུད་བདག་འཛིན་འབད་མི་མེད། ཡོདཔ་ཅིག་ལས་ཨ་ནི་ས་བཅུག་ཡར་སོང་ནུག་ལགས། ཏེ་ད་རེས་ནངས་པ་ཏེ་ད་ལོ་རྒྱུས་སླབ་སྟེ་གིས་འབད་བ་ཅིན་ཏེ་མ་པ་གནས་ཚུལ་དྲང་པོ་ཨིན། དེ་འབདཝ་ད་ལུ་ཁ་བཏང་དོ་བཟུམ་སྦེ་ད་ད་རེས་ནངས་པ་ཨ་ལུ་ཚུ་གིས་ཏེ་དང་ཕུ་གི་དུས་སུ་ཁ་བཏངམ་མས་ཟེར་མས། ཏེ་དེ་སྦེ་མེན་པས། གནས་ཚུལ་ངོ་མ་ལུ་ཨ་ནེམ་ཅིག་གུ་ལྷོད་སོང་ནུག་པ། དཔེ་བཞག་པ་ཅིན་སྐྱེས་མཆོག་རྡོ་རྗེ་ཕྲེང་བ་གི་དབང་རྒྱུན་ཆད་སོ་ནུག། དེ་དྲུང་པ་ཏེ་བསོད་ནམས་བཟང་པོ་གིས་རོགས་དེ་ལས་ཏེ་འཛི་སྒར་མཆོག་སྤྲུལ་ལཱ་ཁག་སྦེ་ཞུ་སྟེ་གི་སྦེ་འཛི་སྒར་མཆོག་སྤྲུལ་སྐུ་གོང་མ་དེ་ཏེ་དེ་སྦེ་དབང་རྒྱུན་འཕྲོ་མཐུད་གནང་ནུག་ལགས། དེ་བཟུམ་སྦེ་གྲུབ་མཐའ་རྒྱ་མཚོ་མས། གྲུབ་མཐའ་རྒྱ་མཚོ་གི་དབང་རྒྱུན་དེ་ཧ་ལམ་ཆད་ནི་གུ་ལུ་ཕར་ལྷོད་སོ་ནུག་ཟེར་མས། ད་རྗེ་མཁན་རེ་རེ་གིས་ཁྲིད་ཚར་རེ་གནངམ་མས། རྗེ་མཁན་རེ་རེ་གིས་ཁྲིད་ཚར་རེ་གནང་མི་སྐབས་ལུ་གྲུབ་མཐའ་རྒྱ་མཚོ་དང་སྐྱེས་མཆོག་རྡོ་རྗེ་ཕྲེང་བ་ལུ་གྲུབ་ཐོབ་80ཟེར་མི་ཚུ་གནང་ནི་མིན་ནུག་པ་ཏེ། དེ་ནང་ལུ་བདེ་མཆོག་གི་དབང་། དེ་ལས་ཡང་ན་ཚེ་དབང་། དེ་ལས་ཏེ་ཨ་ནི་སྤྱན་རས་གཟིགས་ཀྱི་དབང་མི་འཁྲུགས་པའི་དབང་ཨ་ནི་འདི་ཚུ་འདུག་པ། ད་ཨ་ནེམ་ཅིག་གནང་། དེ་ལས་ཏེ་ང་བཅས་ར་ཕྱག་ཆེན་སྔོན་འགྲོ་གི་ཏེ་ཁྲིད་ལུང་ཅིག་གནང་། ཏེ་ད་ད་གའི་གུ་ལས་མར་ཁྲིད་ལུང་ཚར་སུ་ཅིག་སྦེ་གནང་། མར་འོག་ལས་རྟེན་འབྲེལ་གྱི་ཏེ་དེ་ཚུ་ཏེ་ཁྲིད་ལུང་ཅིག་སྦེ་གནང་སྦེ། ཏེ་བླམ་མཁན་ཅིག་གི་སྐུ་ཚེ་གཅིག་ནང་ལུ་ཆོས་ར་ཟེར་ས་ག་ཅི་གནང་ནི་འདུག། ཁྲིད་ཐེངས་པོ་ཅིག་གིས་གནང་ནི་མིན་ནུག། མར་ལས་གསོལཝ་བཏབ་མི་མིན་ནུག། ཨིན་མས། ད་ཨ་ནི་གནང་ནི་མེད་པའི་སྒང་ལས་རོགས་ཏེ་ད་རང་བཞིན་གྱི་རྒྱུན་ཆད་དེ་འགྱོ་ནུག་པ་ཏེ་མས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་སྐབས་དེ་ལུ་ཏེ་ང་བཅས་ར་གྲུབ་མཐའ་རྒྱ་མཚོ་གི་དབང་རྒྱུན་ཡང་སུ་ལ་སུ་དབང་རྒྱུན་ཞུ་མི་ག་ཡང་མེདཔ་ལས་བརྟེན་ཏེ་གི་སྦེ་ཏེ་དབྱངས་སློབ་གྲུབ་ཤཱཀྱ་རྡོ་རྗེ་ཟེར་མི་འདི་ལགས། ཏེ་དབྱངས་སློབ་གྲུབ་ཤཱཀྱ་རྡོ་རྗེ་ཟེར་མི་འདི་ལུ་ཡོདཔ་མས། ཏེ་དབྱངས་སློབ་གྲུབ་ཤཱཀྱ་རྡོ་རྗེ་ཟེར་མི་འདི་ཏེ་ཧེ་མ་ཁོ་ང་བལྟ་བ་ཅིན་སེའུ་ལ་བྱམས་མགོན་གྱི་སློབ་མ་ཨིན་ན་ཅིག་མེན་མེན་ན་སྨོ། ཏེ་ཨ་ནི་རྟ་མགོ་ཏེ་སྔ་ཕྱི་ཐེངས་གཉིས་གདན་འདྲེན་ཞུ་སྟེ་གི་སྦེ་ཏེ་ཨ་ནི་ཁོང་ཡར་ཞུ། ཏེ་དབང་གི་སྐོར་ལུ་གྲུབ་ཐོབ་རྒྱ་མཚོ། རྣམ་འཇོམས་རྒྱལཔོ། ཚེ་དཔག་མེད་ཞི་བ་ལྷ་མང་། དགོན་རྙིང་ནང་གཏོར། དགོན་རྙིང་ཟེར་མི་འདི་ཧེ་མ་ཏེ་ང་བཅས་ནཱ་དགོན་རྙིང་ཟེར་མི་འདི་ཕར་ད་ལྟོ་སྤ་རོ་ལུ་བཏང་ནི་ཡོད། ཏེ་ཨ་ནི་དེ་ལས་སངས་རྒྱས་སྨན་བླ་གི་རྗེས་གནང་སྔར་ནས་ཡོད་པའི་གི་གྲས་ལས་ཏེ་ཧེ་མ་ལས་ང་བཅས་ནཱ་དབང་རྒྱུན་ཡོད་པའི་གི་གྲས་ལས་རྗེས་གནང་ལྷག་པའི་གི་ལྷ་22ཀྱི་རྗེས་གནང་ཡོད། རྗེས་གནང་ཟེར་མི་ཚུ་དབང་ངོ་མ་མེན་མས་པ། དེ་ལས་འཇམ་དཀར་གྱི་རྗེས་གནང་། གྲངས་མང་གི་དབང་བཅས། དེ་ལས་ལུང་གི་སྐོར་ལུ་ག་ཅི་གནང་ཡི་ཟེར་བ་ཅིན་ཆོས་རྒྱལ་སྲོང་བཙན་སྒམ་པོ་གིས་མཛད་པའི་མ་ཎི་བཀའ་འབུམ་སྟོད་ཆ་དང་སྨད་ཆ་ཆ་ཚང་། དེ་ཧེ་མ་གི་དཔེ་རྙིངམ་གི་ཐོག་ལུ་གནང་ཡི་ཟེར་མས། ད་ད་རེས་ནངས་པ་དཔེ་ཨ་ནི་པར་གསརཔ་ནང་ལུ་ཨ་ཙི་མ་འདྲཝ་ཐེབས་སྦེ་ལེ་ཤ་འདུག་ཟེར་མས་པ། དེ་ལས་དེ་བཞིན་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་པའི་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་པ་ཆོས་ཀྱི་སྤྲིན་གྱི་དབྱངས་ཟེར་མི་འདི་མས། དེ་འདི་གནམ་མེད་ས་མེད་རྒྱས་པ་འདུག་སྨོ། ད་ཨ་ནི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་མི་འདི་མ་པ་ཁོ་ར་དེ་ཚེ་ང་ཞུ་ཡི། ཏེ་ཡར་ལས་མར་ཕྱོགས་གཅིག་ལས་སྦེ་འབདཝ་ད་ལུ་རས་ཆུང་རྡོ་རྗེ་གྲགས་པའི་གི་སྐུ་ཕྲེང་སྦེ་བརྩིཝ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཧེ་མ་ནོར་སྒང་རྗེ་འཕྲིན་ལས་ལྷུན་གྲུབ་ཀྱི་གསོལ་འདེབས་འདི་ཅིག་འདུག་པ། དབུས་ཕྱོགས་དགའ་ལྡན་ཞིང་ན་རྡོ་རྗེ་གྲགས། གཙང་གི་དབུས་ན་དཔལ་ལྡན་རྒྱ་མཚོ་རྗེ། ལྷོ་ལྗོངས་མཉམ་མེད་ཤཱཀྱ་རིན་ཆེན་ཞབས་ཟེར་ད་རེས་ནངས་པ་རོགས་ཕར་རྟ་ལོག་ལས་ཕར་ཐོན་ནི་འདུག་པ་ཏེ། ཧེ་མ་འབད་བ་ཅིན་ཏེ་རྗེ་འཕྲིན་ལས་ལྷུན་གྲུབ་ཁོ་ར་ཞལ་བཞུགས་པའི་སྐབས་ལུ་ཏེ་ཡར་ག་ཏེ་ལས་ཕར་ཆོ་ག་བཏང་སྟེ་འབད་དེ་འབད་ས་ཅིག་རུང་ཏེ་ནོར་སྒང་གི་རྗེ་འཕྲིན་ལས་ལྷུན་གྲུབ་ཨིན་སྨ་རེ། ཏེ་ང་བཅས་ཀྱིས་ཞལ་མ་མཇལ་བ་ལས་གཤགས་སོ་ནུག་ལགས། ཏེ་ཨ་ནི་བཞུགས་པའི་སྐབས་ལུ་འབད་བ་ཅིན་ཨ་ནི་ཁོ་ར་གིས་བརྩམས་བརྩམསམ་ཨིན་པས། ཚིག་དེ་བདུན་ཨིན་ན་བརྒྱད་ཨིན་ན་ཅིག་ར་ཨིན་མས། ད་ཨ་ནི་ཏེ་ཁོ་ར་གིས་བརྩམས། དེ་ལས་ཏེ་སྒྲ་སྙན་འདི་ཨཔ་རྡོ་ཕེ་ཟེར་མི་འདི་གིས་རྐྱབ། དེ་ལས་སྐད་འདི་ད་རྡོ་དཀར་མེ་ཟེར་མི་ཅིག་ཡོད་ལགས། ད་ཨ་ནི་གི་སྐད་འཐེན་ཏེ་ཏེ་གསུང་ཡང་ཨོཾ་དྷརྨ་མ་ཎི་ཟེར་མི་ཅིག་ཐོན་ནི་ཡོད་པ། ད་རེས་ནངས་པ་ཏེ་ང་བཅས་ཀྱི་མཆེད་གྲོགས་བཀྲ་ཤིས་ཕུན་ཚོགས་ཟེར་མི་ཅིག་ཡོད་ལགས། ཁོ་གིས་རྩ་བའི་ཐོན་ནི་ཡོད། སྒྲ་སྙན་ཨ་ཞང་རྡོ་ཕེ་གིས་ཆ་བཞག་ས་འདི་ཁོ་ཨིན། ད་ད་རེས་ནངས་པ་མི་གིས་སྒྲ་སྙན་རྐྱབ་ནི་རྐྱབ་མས། ཏེ་ད་ཨ་ནི་ལམ་འགྲོ་ཅིག་ར་འོ་ཐུབ་སྦེ་རྐྱབ་མི་ཤེས་པས། སྒྲ་སྙན་གྱི་ཡན་ལག་མ་མགུ་ལམ་འགྲོ་གིས་བཙུགས་དགོ། ལམ་འགྲོ་འདི་ད་རེས་ནངས་པ་ཨ་ནཱ་ཨིན་ཚུ་ད་ཁོ་ར་འབདཝ་ད་ལྕགས་རི་ཟེར་སླབ་འབད་དོ་བ་ལགས། ལྕགས་རི་པ་གིས་རྐྱབ་ནི་ཡོད། ཏེ་ཁོ་གིས་འབདན་ཏེ་རུང་ལམ་འགྲོ་འདི་སྤུས་ཚད་སྦེ་འགྱོ་བཏུབ་ཟེར། ཏེ་ད་སྒྲ་སྙན་སྤུས་ཚད་ཡོད་ལགས། ང་བཅས་མཆེད་གྲོགས་བཀྲ་ཤིས་ཕུན་ཚོགས་ཏེ་སྐད་ཤུགས་མེད་པའི་ཏེ་མ་སྐད་ཆུང་སུ་ཅིག་འབད་ཟེར་ན་ཏེ་སྐད་ཀྱི་སྙན་ཁུང་དང་འཕྲུལ་སྐད་འདི་ཚུ་ཡང་གནམ་མེད་ས་མེད་ཡོད། ད་ཨ་ནི་ཁོ་གིས་ཨ་ནི་ང་བཅས་ར་སྒྲ་ཕབ་ནང་པ་ད་རེས་ནངས་པ་ཏེ་ཨ་ཙི་རེ་ཨ་ནི་ཕབ་བཞག་སྟེ་བཏང་བཏངམ་འདུག་ལགས། ཨ་ནཱ་ལུ་ཡང་ཏེ་ཡར་ལས་མར་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གི་སྐུ་ཕྲེང་ཡར་ལས་མར་བཤད་འོངམ་ད་ལུ་ཏེ་དབུས་ཕྱོགས་དགའ་ལྡན་ཞིང་ན་རྡོ་རྗེ་གྲགས། གཙང་གི་དབུས་ན་དཔལ་ལྡན་རྒྱ་མཚོ་རྗེ། ལྷོ་ལྗོངས་མཉམ་མེད་ཤཱཀྱ་རིན་ཆེན་ཞབས་ཟེར་མི་འདི་ཏེ་ཁོང་གིས་ཏེ་ཨ་ཞང་རྡོ་ཕེ་གིས་སྒྲ་སྙན་རྐྱབ། ཏེ་ཨཔ་རྡོ་དཀར་མེ་ཟེར་མི་འདི་སྐད་འཐེན་འབདཝ་ད་ལུ་ཏེ་རྗེ་འཕྲིན་ལས་ལྷུན་གྲུབ་ཞིང་གཤེགས་ཁོ་ར་སྤྱན་ཆབ་ཤོར་བའི་ལོ་རྒྱུས་རྒས་ཤོས་ཚུ་གིས་དེ་སྦེ་སླབ་ནི་འདུག་ལགས། ད་ཨ་ནི་སྦེ་ད་ཨ་ནི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་མི་འདི་ང་བཅས་ར་ཏེ་རོགས་སྤྱིར་བཏང་ཆོས་བརྒྱུད་འབད་བ་ཅིན་ས་སྐྱ་ཨིན་པས་ལགས། ཏེ་ས་སྐྱ་ཨིན་མི་གི་ཁར་ལུ་ཏེ་པཎ་ཆེན་ཤཱཀྱ་མཆོག་ལྡན་གྱི་ཡང་སྲིད་སྦེ་བརྩིཝ་ཨིན་པས། གནམ་མེད་ས་མེད་མཁས་གྲུབ་གཉིས་ལྡན་གྱི་བླ་མ་དམ་པ། དེའི་ནང་དེ་ཉིད་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་མས། ཏེ་ཧེ་མ་དེ་ལས་ཡར་བོད་ལུ་དེ་ལས་ཏེ་གཙང་ཧེ་མ་ཏེ་ད་ང་བཅས་ར་སྡེ་སྲིད་གཙང་པ་དང་གཅིག་ཁར་ཡང་རུང་འབྲེལ་བ་ལེགས་ཤོམ་ཡོད་དོ་མས། ཏེ་ཡར་སྡེ་སྲིད་གཙང་པ་གིས་ཏེ་དབང་ཆ་འདི་ཚུ་ཡང་ག་ཡང་ཤོར། ཏེ་རོགས་དགེ་ལྡན་པའི་གི་དགའ་ལྡན་ཕོ་བྲང་གི་དབྱེ་བ་འདི་འོངམ་ལས་ཏེ་ཡར་བོད་ལུ་ཏེ་སྟབས་བདེ་ཏོག་ཏོ་ཅིག་མིན་ནུག་ཟེར། ཏེ་བོད་ལས་ང་བཅས་ནཱ་འབྲུག་ལུ་ཏེ་བྱོན། ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཞབས་ས་ལུ་བཅར། ཏེ་ད་སྐྱབས་མགོན་ངག་དབང་རྣམ་རྒྱལ་གྱིས་འབད་བ་ཅིན་ད་འབདན་གཙང་མཁན་ཆེན་ནཱ་བྱོན་ནུག། མཁས་པ་ཆེན་པོ་ཅིག་ནཱ་ལུ་བཤད་གྲྭ་སྦོམ་ཅིག་བཙུགས་ཏེ་གིས་འབད་དགོ་པས་ཟེརཝ་ད་ཁོང་གིས་ཏེ་མ་པ་ལས་ར་ཏེ་ད་ཧེ་མ་ཡར་བོད་གསེར་མདོག་ཐུབ་བསྟན་ག་ཅི་ན་གླིང་ཟེར་མི་ནང་གི་མཁན་པོ་ཨིན་མས་ལགས། ས་སྐྱ་གི་དགོན་པ་པཎ་ཆེན་ཤཱཀྱ་མཆོག་ལྡན་གྱི་ཏེ་དགོན་པ་ལུ། ཏེ་ད་ ཏེ་དེ་ལས་ནཱ་བྱོན་ཞིནམ་ལས་དེ་ལས་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ད་ཁྱོད་ནཱ་ལུ་དཔེ་ཆ་ཅིག་ཁྲིད་བཤད་གྲྭ་བཙུགས་དགོ་པས་ཟེརཝ་ད་ད་ཁོ་ཏེ་མ་པ་ལས་ཕྱག་ཞུ་མི་འགྱོ། ད་ཁོ་དབེན་པའི་རི་ཁྲོད་ཅིག་ནང་མར་སྡོད་དེ་གི་སྦེ་དེ་ལས་ཏེ་སྒོམ་ཉམས་ལེན་གནང་ནི་གི་དེ་མི་ཨིན་ཟེར། དེ་ལས་ཏེ་ལོག་སྟེ་ད་སྐྱབས་མགོན་རིན་པོ་ཆེ་གི་ཞབས་ས་ལས་ཨ་ད་ཁྱོད་ར་ཐུགས་རྗེ་ར་དེ་སྦེ་ཨིན་པ་ཅིན་ཏེ་དབེན་པའི་གི་རི་ཁྲོད་ག་དགའ་ས་ལུ་བཞུགས། ཏེ་ཨིན་རུང་དངོས་དང་བརྒྱུད་པའི་གི་སྒོ་ལས་ང་བཅས་དཔལ་ལྡན་འབྲུག་པའི་བསྟན་པ་ལུ་ཕན་ཐོགས་དགོ་ཟེར་ད་ཡང་ད་ཅི་ལགས། ཁོ་གི་སློབ་མ་བསམ་གྱིས་མི་ཁྱབ་པ་རྒྱ་མཚོ་རྣམ་པ་དྲུག་ལ་སོགས་པ་བྱོན་ཏེ་གི་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་བཤད་སྒྲུབ་འཁོར་ལོ་གཉིས་ལྡན་འདི་ལུ་ཕན་བསམ་གྱིས་མི་ཁྱབ་པ་ཐོགས་ཅི། ཏེ་ཁོ་ར་ཕར་རྒྱུན་ཐེག་ཏེ་ཕར་ག་ཅི་ལོ་མཁན་ཆེན་ཕར་ཐེག་ཕར་གི་ཨ་ནི་སེའུ་ལ་གི་ཕར་ཁ་ཐུག་དགོན་པ་ཅིག་ཡོདཔ་སྨོ། ད་ཨ་ནི་མིང་འདི་ང་ཐོས་མ་ཚུགས། ཨ་ནཱ་བཞུགས། དེ་ལས་ཏེ་བྱཱར་སྤ་རོ་སྨན་ཆུ་ནང་བཞུགས། ཏེ་སྐུ་ཚེ་གི་སྨད་ལས་ཡུདཔ་ཅིག་ལས་སྤ་རོ་སྨན་ཆུ་ནང་ཧེ་མ་ཕར་བཞུགས་བཞུགསཔ་མས། ཕར་ཐེག་ལུ། དེ་ལས་ཡར་དར་དཀར་ལ་གི་ཡར་ལས་ཡར་བྱོན། ཏེ་ཡར་ལས་སྒྲུབ་པ་གནང་མི་གི་ལོ་རྒྱུས་འདུག་ལགས། ད་ཨ་ནི་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་མི་མཁས་གྲུབ་གཉིས་ལྡན། ཏེ་ནི་ཨིན་མི་གི་ཁར་ལུ་དེའི་ནང་ཏེ་ནི་ལས་ཏེ་ད་དཔལ་ཆེན་རྡོ་རྗེ་གཞོན་ནུ་ཕུར་པའི་གི་རྣལ་འབྱོར་པ་ཨིན་མས། ཨ་ནི་ཨིནམ་ལས་བརྟེན་ཏེ་ཏེ་ཁོ་གི་སློབ་མ་ཏེ་ད་རྒྱ་མཚོ་རྣམ་དྲུག་ལས་གྱེས་པའི་གི་ཏེ་རྒྱ་པ་དཔོན་སློབ་གྲགས་པ་རྒྱ་མཚོ། མཐའ་བྲག་གསང་སྔགས་རྒྱ་མཚོ་ཟེར་མི་འདི་ཚུ་རྡོ་རྗེ་ཕུར་པའི་གི་རྣལ་འབྱོར་པ་བསམ་གྱིས་མི་ཁྱབ་པ་ཨིན་པས། དེ་ལས་བརྟེན་ཏེ་ཏེ་ང་བཅས་ར་ཕུར་པའི་ཏེ་མར་རྒྱ་པ་གྲགས་པ་རྒྱ་མཚོ་ལུ་མར་བརྒྱུད་པའི་འདི་ཚུ་ལུ་ཏེ་ཕུརཔ་རྒྱ་པ་པའི་ལུགས་ཟེར། དེ་བཟུམ་སྦེ་ཡར་མཐའ་བྲག་གསང་སྔགས་རྒྱ་མཚོ་ལུ་མར་བརྒྱུད་མི་འདི་ཚུ་ལུ་ཕུརཔ་མཐའ་བྲག་ཟེར། ལོག་ཤུལ་ཤུལ་ཏེ་མར་སྤ་ག་གླང་མཁར་དགོན་པ་ལུ་ཏེ་ད་ཐུབ་བསྟན་ཆོས་ཀྱི་རྒྱ་མཚོ་ཟེར་མི་འདི་ལས་མར་བརྒྱུད་མི་འདི་མ་པ་ཁུངས་གཏུགས་ས་འདི་གཙང་མཁན་ཆེན་འདི་ར་ཨིན། ད་ཨ་ནི་ལས་མར་རས་གླིང་ཕུར་པ་འདི་ཏེ་དར་མི་འདི་ལུ་གླང་མཁར་པའི་ལུགས་ཟེར། ད་ཨ་ནི་སྦེ་ཕུར་པའི་གི་ལུགས་འདི་ཚུ་ཨ་ནི་སྦེ་མ་འདྲཝ་སྦེ་དར་འོང་མི་ཨ་ནི་མས། ད་ཨ་ནི་འབདཝ་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་མི་འདི་ཏེ་ཁོ་རའི་རྣམ་ཐར་སོ་སོ་ཡོད་ལགས། རྣམ་ཐར་པོ་ཏི་སྦེ་འདུག། ད་ཨ་ནི་འབདཝ་ད་ལུ་ད་དེ་ཚུ་ལོ་རྒྱུས་ཨ་ནི་སྦེ་བཞག། ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་པའི་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་པ་ཨ་ནཱ་དེ་ནང་ལུ་ནཱ་ཐེ་བའི་ཆེ་གི་རྣམ་ཐར་ནང་གཟིགས་ཤིག་ལགས། ཞབས་དྲུང་ཟེར་མི་མཚན་འདི་ང་བཅས་སྐྱབས་རྗེ་གིས་མ་བཙུགས་པས་ལགས། ཡ་ཁ་ཙ་གུ་ལས་ཐོན་ཡི་སྨོ། ད་ལྟོ་ཡང་ནཱ་ན་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་པ་ཟེར། དེ་ལས་འབྲུག་ལུགས་ཀྱི་ཆོས་སྤྱོད་རབ་གསལ་ཟེར་མི་ཡར་རྟ་ལོག་གི་པར་མ། ད་རེས་ནངས་པ་གི་འདི་མེན་ཀི་ཏབ་སྦེ་ཐོན་མི་འདི་ཆོས་སྤྱོད་རབ་གསལ། དེ་ལས་ལྗགས་ལུང་སྔོན་གྱི་དཔེ་རྙིང་གི་ཐོག་ནས་གནང་བ་མཛད། ཡང་རེ་ཞིག་གི་ཚེ་དབྱར་གནས་གྲོལ་ཙམ་ལ་ཟེར། ངེས་པ་དོན་གྱི་བྱ་བཏང་གི་རྒྱལ་པོ་ཁྲག་འཐུང་རྡོ་རྗེ་གྲོ་ལོད་རྩལ་དང་གཉིས་སུ་མ་མཆིས་པ། མཚན་ཡོངས་གྲགས་བྱ་བྲལ་སངས་རྒྱས་རྡོ་རྗེ་ཞེས་པ་དེ་ཉིད་གནས་གཟིགས་ལ་ཕེབས་བྱུང་། ད་བྱ་བྲལ་སངས་རྒྱས་རྡོ་རྗེ་འདི་ཏེ་ང་བཅས་ར་བོད་རང་བཙན་མ་ཤོར་གྱི་ཧེ་མ་ལས་རོགས་ནཱ་མཇལ་ལུ་བྱོན་ནུག་ལགས། ད་ཨ་ནི་འབདཝ་ད་ལུ་ནམ་ཅིག་གི་ཚེ་འབདཝ་ད་ལུ་དབྱར་གནས་གྲོལ་ཡུལ་གྱི་དུས་ཚོད་དང་བསྟུན་ཏེ་གི་སྦེ་བྱ་བཏང་གི་རྒྱལ་པོ་ཁྲག་འཐུང་རྡོ་རྗེ་གྲོ་ལོད་རྩལ་སོགས་ཨོ་རྒྱན་གུ་རུ་མཚན་བརྒྱད་ཡོད་པའི་གི་ནང་ལས་ཏེ་ད་གུ་རུ་རྡོ་རྗེ་གྲོ་ལོད་ཀྱི་རྣམ་སྤྲུལ་སྦེ་བརྩིཝ་ཨིན་པས། ད་ཨ་ནི་དང་གཉིས་སུ་མ་མཆིས་པ། མཚན་ཡོངས་གྲགས་ལུ་ཏེ་བྱ་བྲལ་སངས་རྒྱས་རྡོ་རྗེ་ཨིན་ཟེར་ཏེ་དེ་སྦེ་ཞུ་མི་འདི་ཏེ་ཡར་རྟ་མགོ་ལུ་གནས་གཟིགས་ལུ་བྱོནམ་ད་ལུ་ད་ཨ་ནཱ་ལུ་ནམ་རྒྱུན་བྱ་བྲལ་སངས་རྒྱས་རྡོ་རྗེ་ཟེར་མི་འདི་བཀའ་ཆོས་གང་གང་ནོ་གོ་ནོ་སྦེ་གནང་མི་མེན་མས་པ། ཁོང་གི་སྐུ་མདུན་ལུ་ལོ་ཟླཝ་ལེ་ཤ་སྡོད་མི་འདུག། བཀའ་ཆོས་ཡོངས་རྫོགས་ཐོབ་མི་ད་ལྟོ་མར་བཀའ་བློན་སྤུངས་ལུ་བླ་མ་ཟླ་བ་ལགས་ཟེར་མི་ཅིག་འདུག་ལགས། ཨ་ནི་རྐྱངམ་ཅིག་མ་གཏོགས་ཆུ་བོ་གཞན་མེད་ཟེར་ང་བཅས་ཀྱིས་དེ་སྦེ་གོ་ཡི། ཏེ་ཧེ་མ་ཡར་བོད་ལུ་འབད་བ་ཅིན་ཏེ་རྒྱལ་ཚབ་རྭ་སྒྲེང་རིན་པོ་ཆེ་ལུ་གནང་མི་ལོ་རྒྱུས་ཨིན་མས། ཏེ་ག་དེ་སྦེ་ཨིན་རུང་འབད་དེ་འབད་ས་ཅིག་རུང་ཏེ་སྐུ་མདུན་ལུ་ཏེ་ལོ་དང་ཟླཝ་སྦེ་སྡོད་དེ་འབད་ས་ཅིག་རུང་དབང་ལུང་གནམ་མེད་ས་མེད་གནང་ནི་ལུ་ཁག་དྲགས། ལྷག་པར་དུ་དབང་འདི་མ་པ་ལས་གནང་མི་བཏུབ་ཟེར་མས། ཁྱེད་ཀྱིས་དབང་ཞུ་དེ་ལས་དམ་ཚིག་མི་སྲུང་ཟེར། དེ་ལས་ང་བཅས་ར་དཔོན་སློབ་གཉིས་ཀ་དམྱལ་བ་ལུ་འགྱོ་བའི་རྒྱུ་ཨིན་ཟེར་ཨིན་མས། ད་ཨ་ནི་འདི་ཚུ་དབང་གི་དམ་ཚིག་ལུ་གནས་ཏེ་གི་བཞུགས་མི་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ཁོང་གི་སྐུ་མདུན་ལུ་སློབམ་སྦེ་ཏེ་ལོ་དང་ཟླཝ་སྦེ་སྡོད་དེ་འབད་ས་ཅིག་རུང་ཏེ་དབང་དང་ལུང་ཟེར་མི་འདི་ཚུ་ཐོབ་མི་གནམ་མེད་ས་མེད་ལཱ་ཁག་ཡོད་ཟེར་མས། དབང་ལུང་སྣ་གཅིག་ཐོབ་པར་དཀའ་བ་ཨིན་ན་ཡང་ཨ་ནི་གི་ཡར་རྟ་མགོ་བྱོན་མི་གི་སྐབས་འདི་ལུ་ཏེ་རྗེ་ཁྲི་ཟུར་རིན་པོ་ཆེ་གིས་གསོལ་བ་བཏབ་པའི་གི་ངོ་ལུ་གཏེར་གསར་གྲོ་ལོད་ཟེར་བ་ཅིན་གཏེར་གསར་འདི་བདུད་འཇོམས་ཀྱི་ལུགས་ཀྱི་ཏེ་གཏེར་གསར་རྡོ་རྗེ་གྲོ་ལོད་ཀྱི་དབང་ལུང་ཆ་ཚང་ཐུགས་དགྱེས་བཞིན་དུ་གནང་བ་མ་ཚད་ཏེ་ཕྱི་རུ་ཏེ་སྒྲུབ་སྡེ་པ་ཚུ་ལུ་བཀའ་སློབ་ཏེ་ཁོ་གིས་ཏེ་བཀའ་སློབ་འདི་ནམ་ར་གནང་རུང་ང་བཅས་ར་ཐོས་བསམ་སྒོམ་གསུམ་ཟེརཝ་མ་གཏོགས་ཅིག་པོ་ཐོས་བསམ་རྩོད་གསུམ་ཟེརཝ་མེད་ཟེར། རྩ་བ་འདི་སྒྲུབ་པ་ཉམས་ལེན་འདི་འབད་དགོ་ཟེར་ག་ཚོད་ཧེ་མ་ཕར་ནེ་པཱལ་ལུ་ཡང་ཨ་ནི་ར་གནངམ་མས་ཁོ་གིས། ད་ཨ་ནི་འབདཝ་ད་ལུ་བཀའ་སློབ་ཞལ་གདམས་ཞིབ་རྒྱས་སུ་སྩལ་བའི་བཀའ་དྲིན་མཛད། དགུང་ཞག་གཉིས་བཞུགས་ནས་དེ་ནས་སླར་ཕྱིར་ཕེབས་སོ་ཟེར། ད་ཨ་ནི་ལུ་ཡར་དགུང་ཞག་གཉིས་ཏེ་ཡར་རྟ་མགོ་ལུ་བཞུགས་སྦེ་སྦེ་ཏེ་ལོག་སྟེ་བྱོན་ཡི་ཟེར། ད་ཨ་ནི་བྱ་བྲལ་སངས་རྒྱས་རྡོ་རྗེ་རིན་པོ་ཆེ་འདི་ད་ལྟོ་ཁོ་གི་སྒྲུབ་སྡེ་ང་བཅས་ནཱ་འབད་བ་ཅིན་བལ་གླང་དྲག། བལ་གླང་དྲག་གི་སྒྲུབ་སྡེ་འདི་བཙུགས་པའི་སྐབས་ལུ་ཡང་ཁྱེད་ཀྱིས་ཨ་ནཱ་ལུ་སྒྲུབ་རྐྱངམ་ཅིག་བཙུགས་དགོ་ཟེར། བོད་པ་ཨིན་ལོ་ཁམས་པ་ཨིན་ལོ་ཤར་པ་ཨིན་ལོ་ག་ཅི་ལོ་ཟེར་མ་པ་ལས་མ་བཙུགས་སྨ་རེ་ཟེར། སྒྲུབ་རྐྱངམ་ཅིག་བཙུགས་ཤིག་ཟེར་བཀའ་གནང་སྟེ་གི་སྦེ་ཏེ་ད་སྒྲུབ་སྡེ་ཨ་ནི་སྦེ་ཏེ་རོགས་ཕར་ནེ་པཱལ་ལུ་འབད་བ་ཅིན་ཡར་ཡུར་མོ་ལུ་སྒྲུབ་སྡེ་བཙུགས་ཏེ་ཡོད། མར་ཡང་ལེ་ཤོད་ལུ་ཁོ་རའི་གི་གདན་ས་ལྷ་ཁང་ཡོད། དེ་ནང་ལུ་སྒྲུབ་སྡེ་ཡོད། ད་ཨ་ནི་སྦེ་བཙུགས་ཏེ་རྩ་བ་འདི་ཁོ་གི་སྒྲུབ་པའི་གི་སྡེ་ལུ་གནམ་མེད་ས་མེད་ཀྱི་དེམ། ཏེ་ལྷག་པར་དུ་ང་བཅས་ཀྱི་འབྲུག་རྒྱལ་ཁབ་ལུ་བླ་མ་གཞན་དང་མ་འདྲ་གི་ཐུགས་བརྩེ་བ་ཏེ་ད་ཨ་ནི་སྦེ་མཛད་དེ་གི་བཞུགས་མི་ཅིག། ཏེ་ཧེ་མ་ཁོ་ར་ཏེ་ད་རུང་ང་བཅས་ཀྱི་ ག་ཅི་ལོ་བོད་རང་བཙན་མ་ཤོར་གྱི་ཧེ་མ་ལས་ཏེ་ད་རྒྱ་གར་ནང་བྱོན། ང་བཅས་ཀྱི་འབྲུག་རྒྱལ་ཁབ་ནང་ཐེངས་མང་རབས་ཅིག་བྱོན། ནཱ་ལས་སློབ་མ་དང་ཏེ་བསྟན་པའི་གི་སྦྱིན་བདག་ཡང་ལེ་ཤ་ཡོད་ལགས། ཏེ་བླ་མ་གནམ་མེད་ས་མེད་ཀྱི་ད་དགུང་ལོ་100་དང་ག་དེམ་ཅིག་སྦེ་ཨིན་ན་ཏེ་དགོངས་པ་རྫོགས་རྫོགསཔ་ཨིན། ཏེ་ཡར་བོད་ལུ་ཏེ་ད་ཁམས་ཀྱི་ཏེ་ཀཿཐོག་གི་མཁན་པོ་ངག་ཆུང་གི་ཏེ་སློབ་མ་ཡོད་ན་མེད་ན། མཁན་པོ་ངག་ཆུང་གི་རྩ་བ་ལས་དེ་ལས་ཏེ་རྫོགས་པ་ཆེན་པོའི་གི་ཏེ་གནས་ལུགས་དོན་གྱི་རང་ངོ་འཕྲོད་དེ་གི་སྦེ་ད་ཁྱོད་ར་ག་དགའ་ས་སོང་སྨ་རེ་ཟེར། ཉན་འོང་དགའ་ན་ཉན། ལོང་དགའ་ན་ལོང་། ད་ང་དང་ཁྱོད་ལུ་དབྱེ་བ་མེད་ཟེར། ད་ཨ་ནི་སྦེ་བཀའ་གནང་སྦེ་ཏེ་ཡར་ལས་མར་སྦེ་ཏེ་བོད་ལུ་བྱོན། ཏེ་བོད་ལུ་བཞུགས་ཀྱི་སྐབས་སུ་ཏེ་དེའི་སྐབས་སུ་ལུ་ཡང་ཁམས་ལུ་ཏེ་མཁན་པོ་ངག་ཆུང་གནམ་མེད་ས་མེད་སྐད་གྲགས་ཏེ་བོད་དང་བོད་ཆེན་པོ་འདི་ཚུ་ལུ་ཁྱབ་སྟེ་འོངམ་ད་ལུ་ཏེ་ད་རྒྱལ་བ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་དགོངས་པ་རྫོགས་པའི་གི་ཤུལ་ལུ་ཏེ་ད་རྒྱལ་ཚབ་རྭ་སྒྲེང་རིན་པོ་ཆེ་རྭ་སྒྲེང་རྡོ་རྗེ་འཆང་དབང་བསྐོཝ་ད་ལུ་ཏེ་རྭ་སྒྲེང་རྡོ་རྗེ་འཆང་དབང་ཕུར་པའི་ཆོས་སྐོར་ལུ་གནམ་མེད་ས་མེད་ཐུགས་ཀྱི་དད་པ་ཡོད་དེ་ཏེ་ཡང་རྫོགས་པ་ཆེན་པོ་དང་དེ་ཚུ་རྙིང་མ་གི་ཆོས་ཞུ་ནི་སྦེ་ཏེ་ད་ཁམས་ལུ་ཏེ་ཞུ་ཡིག་ཕུལ་ཕུལཝ་ཨིན་པས། མཁན་པོ་ངག་ཆུང་འདི་ཏེ་མར་བྱོན་དགོ་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་འདི་ད་མི་ཤི་རནམ་ད་ལུ་ད་ཐག་རིང་ས་མི་འགྱོ། ཏེ་མར་ལུ་མི་ལྷོད་ང་གིས་ཟེར། དེ་འབདཝ་ད་ལུ་ད་ཁྱེད་ཆོས་ཞུ་ར་ཞུ་དགོ་པ་ཅིན་ཏེ་ང་དང་ཁྱད་པར་མེད། རྟོགས་པ་དང་ག་ཅི་འབད་ས་ཅི་རུང་ཁྱད་པར་མེད་པར་ཏེ་ད་བྱ་བྲལ་སངས་རྒྱས་རྡོ་རྗེ་ཟེར་མི་འདི་ད་ལྟོ་མར་ཏེ་དབུས་གཙང་གི་ཁ་ཐུག་ལུ་ཏེ་མར་ལས་མར་བཞུགས་ཡོད། ཏེ་ཁྱེད་ར་ཁོ་གདན་འདྲེན་ཞུ་ཆེ་ཟེར། ཏེ་ཡར་ལས་མཁན་པོ་ངག་ཆུང་གིས་ཨ་ནི་གསུངས་ཏེ་གི་སྦེ་ཏེ་ནཱ་ལས་སྦེ་ཏེ་རྭ་སྒྲེང་རིན་པོ་ཆེ་གིས་དེ་ལས་བྱ་བྲལ་སངས་རྒྱས་རྡོ་རྗེ་འཚོལ་བར་བཏང་། ཏེ་དེ་བ་ཏེ་ཨ་ནི་སྦེ་ཏེ་བྱ་བྲལ་སངས་རྒྱས་རྡོ་རྗེ་གདན་འདྲེན་ཞུ། དེ་ལས་ཏེ་ཕུར་པའི་གི་ཆོས་སྐོར་དང་དེ་ལས་ང་བཅས་ར་སྙིང་ཐིག་ཀློང་ཆེན་སྙིང་ཐིག་གི་ཏེ་ད་གདམས་པ་འདི་ཚུ་གསན་ཉམས་བཞེས་འབདཝ་ད་ལུ་ད་ཨ་ནི་ལས་བརྟེན་ཏེ་ཏེ་བོད་གཞུང་གིས་ཏེ་རྭ་སྒྲེང་རིན་པོ་ཆེ་ལུ་མ་དགའ་བར་ཏེ་གནམ་མེད་ས་མེད་ཀྱི་ཏེ་བསྙད་བཏགས། ཏེ་དེ་ལས་ཏེ་རྒྱལ་ཚབ་སྟག་བྲག་རིན་པོ་ཆེ་ཟེར་མི་འདི་བསྐོས། ཏེ་རྭ་སྒྲེང་རིན་པོ་ཆེ་དེ་ལས་ཏེ་ཕར་ཨོ་ཀོ་ནང་བཙུགས། དེ་ལས་ཏེ་ཨ་ནི་སྦེ་ཏེ་ཨོ་ཀོ་ནང་སྦེ་ཏེ་བཀྲོངས་བཀྲོངས་མི་གི་ལོ་རྒྱུས་ཡོད་ལགས། ད་དེ་ཚུ་ཞག་དང་ཞོ་ཁ་གི་ཏེ་ལོ་རྒྱུས་སྦེ་ཏེ་ད་རེས་ཀྱི་སྐབས་སུ་བབ་པ་འདི་ཏེ་ཨ་ནེམ་ཅིག་སྦེ་བཞག་དགོ་ནི་མས། ཏེ་ལྷག་པར་དུ་ང་བཅས་ར་ཏེ་བྱ་བྲལ་སངས་རྒྱས་རྡོ་རྗེ་ཟེར་མི་འདི་ཏེ་བླ་མ་གཞན་དང་མ་འདྲ་བར་སྐྱེས་བུ་དམ་པ་ཏེ་གྲུབ་བརྙེས་ཀྱི་ས་ལུ་བྱོན་བྱོནམ། ལྷག་པར་དུ་ང་བཅས་ཀྱི་འབྲུག་རྒྱལ་ཁབ་ལུ་ཏེ་ཐུགས་ཀྱི་བརྩེ་བ་གཞན་དང་མ་འདྲཝ་སྦེ་ཏེ་ཡོད་པའི་གི་བླ་མ་དམ་པ། དེ་ལས་བྱ་བྲལ་རིན་པོ་ཆེ་ཟེར་མི་འདི་སྐྱབས་རྗེ་བདུད་འཇོམས་རིན་པོ་ཆེ་གི་གཏེར་ཆོས་ཀྱི་བདག་པོ་ཡང་ཁོ་ཨིན་ལགས། སྐྱབས་རྗེ་བདུད་འཇོམས་རིན་པོ་ཆེ་དགོངས་པ་རྫོགས་རནམ་ད་ལུ་ཏེ་གཏེར་ཆོས་ཀྱི་བདག་པོ་ཁོ་ཨིན་ཟེར་ཁྲི་མངའ་གསོལ། ཏེ་ང་མེད་པའི་གི་རྗེས་སུ་ལུ་ཁྱེད་ཆ་ཁྱབ་ཀྱིས་ཏེ་བྱ་བྲལ་སངས་རྒྱས་རྡོ་རྗེ་ལུ་གཏུགས་དགོ་ཟེར་ཏེ་དེ་སྦེ་གསུངས་མི་གི་ལོ་རྒྱུས་འདི་ཚུ་ཡོད་ཟེར་ཞུ་ནི། ལགས་སོ་ལགས། སྐབས་སུ་བབ་པ་དེ་ཙམ་ཅིག་སྦེ་བཞག་དགོ་པས་ཟེར་ཞུ་ནི།